དགའ་ཡི་ཟེར་ཞུ་ནི་སྦེ། ང་བཅས་ར་བཟའ་ཚང་ཅིག་སྒོ་ངའི་སྡོམ་མི་གྲོགས་ལུ་ཨ་ལུ་ཉུང་ཤོས་ཉུང་ཤོས་ག་དེམ་ཅིག་དགོ་ཟེར་བ་ཅིན་གཉིས་ལས་མངམ་ཅིག་དགོ་ལགས། གཉིས་ཀྱིས་མི་བཏུབ། གཉིས་ལས་མངམ་ཅིག་འབད་བ་ཅིན་ཨའི་དང་ཨ་པའི་གི་ཚབ་མ་བཟུམ་ཅིག་སྦེ་རི་པི་ལེསི་མེནཊ་རེ་ཤིའོ་འདི་2.1ཨིན་མས་ལགས། ང་བཅས་ནཱ་འདི་1.7ལུ་ལྷོད་སོ་ནུག། ཕར་ཊི་ལི་ཊི་རེཊ་འདི་ཉུང་སུ་ཉུང་སུ་འགྱོ། ང་བཅས་ཀྱི་མི་གི་ཚེ་འདི་རིང་སུ་རིང་སུ་འགྱོ་སྦེ་འབདཝ་ད་ལུ་རྒྱལ་ཁབ་འདི་སྟབས་མ་བདེ་ཁག་ཁ་ཅིག་ལུ་ལྷོད་འོང་ཟེར་ཞུ་ནི་སྦེ། ཡོད་མི་གི་མི་འདི་ཚུ་གིས་ལཱ་འབད་སྦེ་ང་བཅས་ར་གི་ལམ་ལུགས་སྲོལ་ཨིན་མས། རེ་བ་རེ་ཆ་ཨིན་མས། རང་གི་ཕམ་རྒས་ཤོས་ཚུ་གཞོནམ་ཚུ་གིས་བདག་འཛིན་འབད་ནི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། གཞོནམ་མང་ཤོས་ལཱ་འབད་སྦེ་འོང་འབབ་བཟོ་བའི་སྐབས་ལུ་ཕམ་རྒས་ཤོས་བདག་འཛིན་འབད་སྦེ་ལུས་འོང་ཟེར་ཞུ་ནི་སྦེ། ད་ཨ་ནི་འདི་ཏེ་ཚ་གྱང་གནམ་མེད་ས་མེད་ཐུགས་ཚ་གྱང་སྦོམ་སྦེ་བཞེས་ཏེ་ཡོད་ལགས། ད་ལྟོ་འབད་བ་ཅིན་འདི་ཏེ་ང་བཅས་བླ་མ་གིས་ལབ་རྩ་དགོ་ཡོད་ཟེར་ཞུ་ནི་སྦེ། ཕར་ཊི་ལི་ཊི་རེཊ་འདི་མ་པ་1.7ཡར་སོ་ནུག། ཨིན་རུང་ར་འཛམ་གླིང་ནང་གཞན་མི་མང་ཤོས་ཉུང་ཤོས་ཡར་སོ་ནི་འདི་གིས་ཉུང་སུ་གི་གྲངས་སུ་ཨིན་རུང་ར་གནམ་མེད་ས་མེད་སྐྱོ་དྲགས་ར་འདི་མེན་ཟེར་ཞུ་ནི་སྦེ། ང་བཅས་འབྲུག་པའི་གི་མི་འདི་ཚུ་གི་ལོ་གི་ཚད་གཞི་གཟིགས་པ་ཅིན་མི་ཌི་ཡན་ཨེཇ་འདི་ལོ་26དེ་ཅིག་འདུག་པ་ལགས། འབྲུག་པའི་གི་མི་བརྒྱ་ཆ་ལས་50ཐམ་པ་ལོ་26ལས་གཞོནམ་མས་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར། ལཱ་འབད་མི་སྒྲིང་སྒྲི་འདུག་ཟེར། ཡང་ཝརཀ་ཕོརསི་འདུག་ཟེར་སླབ་ནི་གི་གོ་སྐབས་ཅིག་འདུག་ཟེར། ཨ་ནཱ་ཡོད་མི་གྱངས་ཁ་ནང་ཚུད་མི་འདི་ཚུ་ད་ལྟོ་ཚུན་ཚོད་ད་རིས་ནངས་པ་དགོ་པའི་གི་ཡོན་ཏན་སྤྲོད་མ་ཚུགས་པར་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གནམ་མེད་ས་མེད་ཐུགས་ཕམ་སྟེ་ཡོད་ཟེར་ཞུ་ནི་སྦེ། ག་གིས་ག་ལུ་ཡང་རྫུན་པ་མེད་ཟེར་ར་གསུངས་དེས་ལགས། It's no one's fault ཟེར་གསུངས་དེས། འདས་པའི་གི་ལོ་30 40ཐམ་པ་དེ་ཅིག་ལས་ར་ཏེ་དུས་ཅི་ད་རེས་ཨ་ནེམ་ཅིག་ཁར་སྒྲིང་སྒྲི་འགྱོ་དགོ་པ་ཅིན་གཞི་བཙུགས་འདི་ཤེས་རིག་གི་གཞི་བཙུགས་འདི་ལོ་ཁལ་ཁ་ཁོ་ཅིག་གི་ཧེ་མ་ལས་ར་འབད་དགོཔ་འདུག་ནོ་ཟེར། ཨིན་རུང་ཏེ་ད་ཕྱིས་སུ་ར་ཡང་ཁྱད་མེད་ད་འབདན་ཚང་གི་དོན་འབད་དགོ་ཟེར་བཀའ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ག་ཏེ་ལས་འབད་རུང་ལོ་རྒྱུས་འདྲཝ་མ་འདྲཝ་གོ་སྦེ་འབདཝ་ད་ལུ་མང་ཤོས་ཅིག་རྒྱལ་ཁབ་ཕྱི་ཁར་འགྱོ་མི་གི་ལོ་རྒྱུས་སླབ་མི་འདི་མ་སླབ་རང་སླབ་ཨིན་མས་ལགས། ཡོན་ཏན་ཁོང་ལུ་ཚུད། རེ་བ་རེ་ཞིག་དང་བསྟུན་བསྟུན་མི་གི་གོ་སྐབས་རྒྱལ་ཁབ་ནང་མ་ཐོབ་འབདཝ་ད་ལུ་མ་འགྱོ་རང་འགྱོ་ཨིན་ལགས། འགྱོ་ར་འགྱོ་འོང་ཟེར་ཞུ་ནི་སྦེ། མི་དབང་མངའ་བདག་རིན་པོ་ཆེ་གིས་དེ་སྦེ་ར་གསུངམ་ཨིན་མས་ལགས། འགྱོ་དགོ། འགྱོ་མི་གི་ཐད་ཁར་ལྷོདཔ་ད་ལེགས་ཤོམ་ཨིན་མས་ཟེར། ག་དེ་སྦེ་འབད་ནི་རུང་ཁོང་རའི་གི་རེ་བ་ལྟར་དུ་གི་གཡོག་གི་གོ་སྐབས་ང་བཅས་ནང་ལུ་ད་ལྟོ་ཚུན་ཚོད་བཟོ་མ་ཚུགས་པས་ཟེར། དཔེ་ཅིག་གཟིགས་པ་ཅིན་ང་བཅས་རྒྱལ་ཁབ་ནང་ལས་འབྲུག་པའི་གི་ན་གཞོན་འདི་ཚུ་ཕྱི་འགྱོ་སྦེ་འབདཝ་ད་ལུ་རྒྱལ་ཁབ་དེ་ནང་ལྷོད་པའི་སྒང་ལས་ལཱ་གནམ་མེད་ས་མེད་ལེགས་ཤོམ་སྦེ་འབདཝ་མས་ལགས། རྒྱལ་ཁབ་ག་ཏེ་ར་འབད་རུང་འབྲུག་པའི་མི་རློབས་མང་སུ་ཡོད་མི་གི་ས་གོ་ནང་གི་གནས་སྟངས་རེ་གཟིགས་གནས་ཚུལ་རེ་གོཝ་ད་ལུ་འབྲུག་པའི་མི་གཡོག་ཐོབ་འཇམ་ཟེར། ག་ཅི་སྨོ་ཟེར་བ་ཅིན་འབྲུག་པའི་མི་གིས་ལཱ་ལེགས་ཤོམ་སྦེ་འབདཝ་མས་ཟེར། སིན་སི་ཡར་འདུག། བློ་གཏད་ཚུགས་པས་ཟེར། ཡོན་ཏན་འདུག་ཟེར། ཨ་ནི་སླབ་མི་མང་ཤོས་ནང་གོཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་ཏེ་ཅིག་ལས་གོ་བ་ཅིན་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ར་འབྲུག་པའི་གི་ཡོན་ཏན་ཡོད་མི་གི་ཨ་ལུ་ཅིག་རྒྱལ་ཁབ་དེ་ནང་འགྱོ་སྦེ་འབདཝ་ད་ལུ་རྒྱལ་ཁབ་དེ་ནང་གི་མི་སེར་ཚུ་གིས་རྒྱལ་ཁབ་དེ་ནང་གི་གཡོག་བྱེད་མི་འདི་ཚུ་གིས་ངོས་ལེནམ་མས་ལགས། ང་བཅས་ནང་ལུ་འབདཝ་ད་མི་ལེནམ་མས། ང་བཅས་ནང་ལུ་སྤུས་ཚད་མིན་ནུག་ཟེར་ལྕོགས་གྲུབ་མིན་ནུག་ཟེར་སླབ་མི་གི་ན་གཞོན་འདི་ཚུ་རྒྱལ་ཁབ་དེ་ནང་ལྷོདཔ་ད་ལུ་སྤུས་ཚད་འདུག་ཟེར་ལེགས་ཤོམ་སྦེ་འབདཝ་མས་ཟེར་སླབ་མས་པ་ལགས། ས་ཨ་ནི་འདི་ང་ར་ལས་འབད་བ་ཅིན་གནས་ཚུལ་ལེགས་ཤོམ་ཅིག་མས་ཟེར་མནོཝ་མས། ན་གཞོན་འདི་གཅིག་ར་ཨིན་ལགས། ཡོན་ཏན་གཅིག་ར་ཨིན་མས། སྐྱོན་འདི་ག་ཅི་ལུ་ཆགས་ཅི་ནུག་ཟེར་བ་ཅིན་ཨ་ནི་སིསི་ཊམ་འདི་མེན་ན་ཟེར། རྒྱལ་ཁབ་དེ་ནང་ལྷོད་པའི་སྒང་ལས་ང་བཅས་ཀྱི་ན་གཞོན་འདི་ཚུ་ཁོང་གི་སིསི་ཊམ་ཁོང་གི་སྒྲིག་གཞི་ཁོང་གི་ལཱ་འབད་ཐངས་ཁོང་གི་མནོ་བསམ་བཏང་ཐངས་ནང་འཛུལ་བའི་སྒང་ལས་ང་བཅས་འབྲུག་པའི་མི་འདི་གིས་སྒྲིང་སྒྲི་སྦེ་འབདཝ་མས་ཟེར། ནཱ་ལུ་མ་འབད་མི་འདི་ང་བཅས་ཀྱི་སིསི་ཊམ་འདི་ང་བཅས་ཀྱི་མནོ་བསམ་བཏང་ཐངས་འདི་ང་བཅས་ཀྱི་སྒྲིག་གཞི་ཚུ་ལེགས་ཤོམ་མེདཔ་མེན་ན་ཟེར། ད་ཨ་ནི་ང་གིས་འབད་བ་ཅིན་རྒྱལ་ཁབ་ཀྱི་གནས་སྟངས་ཀྱི་སྤུས་ཚད་ཅིག་ལེགས་ཤོམ་མེད་པའི་གི་ཉེན་བརྡ་ཅིག་སྦོམ་སྦེ་ར་ཐོན་དོ་བཟུམ་སྦེ་ཚོར་ཡི་ལགས། ད་ཨ་ནི་ཚུ་འབད་ནི་འདི་གིས་ར་ག་དེ་མགྱོགས་མགྱོགས་སྦེ་སང་ཕོད་འབད་ད་གི་ལོ་5གི་རྒྱབ་ལས་ལོ་10གི་རྒྱབ་ལས་ཟེར་མི་བཏུབ་པས་ཟེར། དེ་སྦེ་སྡོད་ད་པ་ཅིན་ན་ཧིང་གི་རྒྱལ་ཡོངས་དུས་ཆེན་ནང་ཞབས་ཀྱིས་གསུངས་དོ་བཟུམ་སྦེ་རྒྱལ་ཁབ་ནང་མི་ཡང་རྫོགས་འོང་ཟེར། ད་ཨ་ནི་འབད་ནི་ག་དེ་མགྱོགས་མགྱོགས་སྦེ་གཞི་བསྒྱུར་འདི་ཚང་གི་དོན་འབག་འོང་དགོ་པས་ཟེར། གཅིག་འདི་ང་བཅས་ར་ཁ་ཡར་བགྱང་རུང་མར་བཙུམ་རུང་དེ་ནང་ཤེས་རིག་སོ་ནམ་གྱི་བློན་པོ་ཡང་བཞུགས་ནུག།